ཡ་ལགས་སོ། སྐུ་གཟུགས་བཟང་པོ་ལགས། ད་བར་སྐབས་ཅིག་བཅར་མ་ཚུགས་ལགས། དུས་ཚོད་ཅིག་མ་ཐོབ་ལགས། ཙི་ཙི་དཀའ་སུ་ཅིག་འབད་འབདཝ་ལགས། ད་ད་རེས་ད་ལྟོ་དུས་ཚོད་སྟོངམ་ཅིག་འདུག་ལགས། ད་ཨ་ནི་དུས་ཚོད་འདི་ལེན་སྦེ་ཏེ་ཚར་གཅིག་བཅར་དོ་ལགས། ད་དེ་ཚེ་ད་ཨ་ཁུ་སྤྱི་དཔོན་འདི་ལུ་ད་ལུང་བསྟན་འདི་ཚུ་ཏེ་བྱུང་ཞིནམ་ལས་ད་ཨ་ནི་ལུང་བསྟན་དང་འཁྲིལ་ཏེ་གི་སྦེ་ད་ཁོ་ལུ་བྱུང་མི་གི་རྨི་ལྟས་རྨི་ལམ་གྱི་རྟགས་མཚན་འདི་ཚུ་ཤེས་ནི་གི་དོན་དག་ལུ་ད་ཁོ་གིས་ཡར་ལས་མར་ལུ་སླབ་དེས་སྨོ་ལགས། ཡང་ཁོ་གི་རྨི་ལམ་གྱི་རྟགས་མཚན་འདི་བྱིན་རླབས་ཅན་གྱི་བླམ་ཅིག་གི་སྐུ་མདུན་ར་ཤེས་ནི་ཨིན་ཟེར། ཡང་མངའ་ཐང་ཅན་གྱི་དེ་ལས་ཏེ་དཔོན་ཅིག་ལུ་ར་ཤེས་ནི་ཨིན་ཟེར། ཡང་བསོད་བདེ་བསོད་ནམས་ཅན་གྱི་མི་ཕྱུགཔོ་ཅིག་གི་གདོང་ཁར་ར་ཤེས་ནི་མ་གཏོགས་ཅིག་ལུ་ཁོ་གི་རྨི་ལམ་གྱི་རྟགས་མཚན་དང་ལུང་བསྟན་འདི་ཚུ་ཡོད་ཚད་ཅིག་གི་གདོང་ཁ་ལུ་ཤེས་ནི་ཅིག་མེན་པས་ཟེར། ད་ཨ་ནི་སྦེ་གསུངས་དེས་སྨོ་ལགས། གནམ་མེད་ས་མེད་ཁག་ཆེ་གི་ལོ་རྒྱུས་ཨིན་པས། ད་ག་དེ་སྦེ་ཨིན་རུང་ཏེ་དང་པ་ར་ཁོ་གིས་དེ་ལས་ཏེ་ད་བླམ་ཐང་སྟོང་རྒྱལཔོ་འདི་དེ་ལས་ཏེ་ཞུ་བ་བཏང་། དེ་ལས་ཏེ་ཁོ་ལུ་ཤེས་དགོ་ནི་མས་ཟེར་ཐུགས་བཞེད་གནང་དོ། དང་པ་ར་བྱིན་རླབས་ཅན་གྱི་བླམ་འདི་གི་སྐུ་མདུན་ལུ་ཏེ་རྨི་ལམ་འདི་ཤེས་དགོ་ནི་དེས་གསུངམ་ད་ལུ་ད་བླམ་འདི་ག་ཏེ་བཞུགས་ཡི་ག་གུ་ཏེ་བཞུགས་ཡི་ག་ཁོ་གྲུབ་ཐོབ་ཅིག་འབད་ནི་འདི་གིས་བཞུགས་སའི་ས་གོ་གི་ཟེར་བ་ཡང་གཏན་གཏན་མེད། ཕར་བྱོན་ཚུར་བྱོན་སྦེ་བཞུགས་ནི་འདི་གིས་ད་དང་པ་ཁོ་ལུ་ཤེས་པ་ཏེ་ཁོ་ག་ཏེ་བཞུགས་ཡི་ག་མི་ཤེས་པས་ཟེར། ད་ཨིན་རུང་ད་བསོད་ནམས་ཅན་གྱི་མངའ་ཐང་ཅན་གྱི་དབང་ཐང་ཅན་གྱི་དཔོན་འདི་གི་འདི་ཚུ་གི་སྐུ་མདུན་ལུ་ཤེས་ད་ནི་ཟེར་ཞུ། གཉིས་པ་འདི་མནོ་བསམ་བཏངམ་ད་ལུ་ད་དེ་ལས་དེ་གི་སྐབས་ལུ་ཏེ་གླིང་དང་ཏེ་འབྲེལ་བ་ཡོད་མི་གི་དེ་ལས་ཏེ་དཔོན་ལེ་ཤ་ཡོད་པའི་གི་གྲལ་ཁ་ལས་ཏེ་ཁོང་གཉིས་ཏེ་གདམ་ཁ་རྐྱབ་ནུག་པ་སྨོ་ལགས། ད་ཨ་ནི་འབད་ནི་འདི་གིས་ཏེ་དང་པ་ར་ད་ཨ་ནི་ཁོང་ཚུ་ཞུ་ནི་གི་དོན་དག་ལུ་ཏེ་ཁོ་རའི་གི་དྲུང་ཡིག་འདི་ཡར་འབོ་སྦེ་འབད་ཞིནམ་ཏེ་དྲུང་ཡིག་འདི་ལུ་ཡི་གུ་འདི་དེ་སྦེ་བྲི་བཅུག་ཅི་ཟེར་ཨིན་མས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་དང་པོ་འདི་དཔོན་མི་ཆེན་གྱི་ལྷུན་གྲུབ་ཟེར་མི་འདི་དང་དེ་ལས་གཉིས་པ་ལྕང་ལོ་སྟོན་པ་རྒྱལ་མཚན་ཟེར་ཁོང་གཉིས་ལུ་ད་དེ་ལས་ཏེ་ཨ་ནི་ལུང་བསྟན་གྱི་ཏེ་ཚིག་འདི་ཚུ་ཁོང་ལུ་ཤེས་ནི་སྦེ་བསྟུན་གྲོས་རྐྱབ་ནི་གི་དོན་དག་ལུ་ཏེ་ཁོང་འབོ་བར་བཏང་ནི་གི་དོན་དག་ལུ་ཏེ་ཡི་གུ་འདི་ཏེ་དེ་སྦེ་བྲིས་ཟེར་ཨིན་པས་ལགས། ད་ཨ་ནི་ཡི་གུ་འདི་བྲིཝ་ད་ལུ་ཏེ་ང་བཅས་ར་སྙན་ངག་གི་རྒྱན་འདི་ཚུ་བཙུགས་ཏེ་གི་སྦེ་བྲིས་ནི་ཡོད་པས་ལགས། ཏེ་ང་བཅས་ཀྱི་ནང་པའི་གི་ཆོས་ནང་ལས་བཟུམ་ཅིག་འབད་བ་ཅིན་དེ་ལས་ཏེ་ཡི་གུ་བྲི་ཐངས་ཡར་གོངམ་མངའ་བདག་རིན་པོ་ཆེ་ལུ་ག་དེ་སྦེ་བྲི་དགོཔ་ཨིན་ན། དེ་ལས་སྐུ་འཁོར་ལྷན་རྒྱས་འདི་ཚུ་ལུ་ག་དེ་སྦེ་བྲི་དགོཔ་ཨིན་ན། བློན་པོ་ལྷན་རྒྱས་འདི་ཚུ་ལུ་ག་དེ་སྦེ་བྲི་དགོཔ་ཨིན་ན། དེ་ལས་དཔོན་གཉིས་ཀྱིམ་འདི་ཚུ་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ནཱ་ལས་མར་རིམ་པ་བཞིན་དུ་ཡི་གུ་གི་ཐོབ་ཐང་ཡོད་ལགས། ད་དེ་བཟུམ་སྦེ་ང་བཅས་ར་གི་ད་གཞུང་གྲྭ་ཚང་ནང་བཟུམ་ཅིག་འབད་ས་ཅི་རུང་ར་དང་པོ་དང་པོ་རི་དྭགས་སྐྱབས་རྗེ་རྗེ་མཁན་མཆོག་ལུ་ག་དེ་སྦེ་བྲི་དགོཔ་ཨིན་ན། སློབ་དཔོན་ལྷན་རྒྱས་འདི་ཚུ་ལུ་ག་དེ་སྦེ་བྲི་དགོཔ་ཨིན་ན། ནཱ་ལས་མར་ལྷན་རྒྱས་འོངམ་ཟེར་ཡོད་ལགས་གཞུང་གྲྭ་ཚང་ནང་། ཨ་ནི་བཟུམ་སྦེ་དེ་ལས་སྐྱབས་རྗེ་རིན་པོ་ཆེ་གི་སྐུ་ཚབ་བླམ་གནས་བརྟན་ད་རེས་ནངས་པ་འབད་བ་ཅིན་བཤད་གྲྭ་གི་མཁན་པོ་སློབ་གྲྭ་གི་དབུ་འཛིན་ཨ་ནི་འདི་ཚུ་འདི་གི་ཐོབ་ཐང་འདི་ཚུ་ལུ་ཡོད་པའི་ཁར་ལུ་ད་དེ་ལས་ཏེ་ཡི་གུ་འདི་བྲིཝ་ད་ལུ་ཡི་གུ་འདི་ཏེ་རྣམ་ཅོ་ཁར་ཧན་ཏོང་ཏོ་སེམས་ཁ་ལུ་བབ་ཏོག་ཏོ་ཡི་གུ་གི་སྦྱོར་བ་མཛེས་ཏོག་ཏོ་ཨ་ནི་སྦེ་འོང་ནི་གི་དོན་དག་ལུ་ཏེ་སྙན་ངག་གི་རྒྱན་འདི་ཚུ་བཙུགས་ཏེ་གི་སྦེ་ཏེ་བྲིས་སྲོལ་ཡོད་ལགས། ཏེ་དེ་འབདཝ་ད་ལུ་ནཱ་ལས་ཕར་བྲི་མི་འདི་གིས་ཨ་ནི་སྦེ་སྙན་ངག་གི་རྒྱན་འདི་ཚུ་བཙུགས་བྲིས་བཏང་ད་སྦེ་ཕར་ལྷག་མི་འདི་གིས་སྙན་ངག་གི་སྐོར་ལས་མ་ཤེས་པ་ཅིན་དེ་ལས་ཏེ་མགུ་འཐོམ་ནི་གི་གཞི་ཨིན་ལགས། ཏེ་དེ་འབད་ནི་འདི་གིས་ད་ལྟོ་ནཱ་ལུ་ད་ཨ་ཁུ་སྤྱི་དཔོན་གྱིས་བཀའ་གནང་སྦེ་ཨ་ཁུ་སྤྱི་དཔོན་གྱི་དྲུང་ཡིག་འདི་གིས་ཡི་གུ་འདི་བྲིཝ་ད་ལུ་ད་དེ་ལས་ཏེ་སྙན་ངག་གི་རྒྱན་འདི་ཚུ་བཙུགས་ཏེ་གི་སྦེ་བྲིས་འདུག་ལགས། ད་དེ་ཚུ་ང་བཅས་རེ་རེ་བཞིན་དུ་བཤད་པ་རྐྱབ་དགོཔ་མིན་འདུག། དོན་ངོ་མ་འདི་ཞུ་གེ་ལགས། དོན་དག་ངོ་མ་འདི་ད་དང་པ་ར་དེ་ལས་ཏེ་མི་ཆེན་གྱི་ལྷུན་གྲུབ་ལུ་ཏེ་ཡི་གུ་འདི་ག་དེ་སྦེ་བྲིས་ནུག་ཟེར་བ་ཅིན་བསོད་ནམས་སྟོབས་ཀྱིས་མངོན་པར་མཐོ་བ་དཔོན་ཆེན་ལགས་ཀྱི་དྲུང་དུ་ཟེར་ཞིནམ་ད་ཡི་གུ་འདི་ཚིགས་བཅད་སྦེ་ཨིན་མས་ལགས། ད་ང་གིས་ནཱ་ལས་མར་དོན་དག་ལུ་ག་བཀལ་ཞིནམ་སྦེ་ཞུ་གེ་ལགས། ཚིག་རེ་རེ་བཞིན་དུ་གི་ཚིག་འདི་རྐྱབ་སྟེ་གི་སྦེ་འབད་དགོ་པས་མེན། ད་ལྟོ་འདི་ནང་ང་བཅས་དཔེ་ཆ་སྟོནམ་འདི་མེན་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་མདོར་བསྡུ་བ་ཅིན་ཁྱོད་ཚེ་ཧེ་མ་ཁྱོད་རའི་གི་ཚོགས་བསགས་བསགས་པའི་གི་དཀར་པོ་དགེ་གི་རྒྱ་མཚོ་འདི་ལས་ཏེ་ཨ་ནི་ལས་འཁྲུངས་པའི་གི་ཏེ་ཁྱོད་རའི་གི་སྐུ་གཟུགས་གསེར་གྱི་ཉིམ་བཟུམ་འདི་ད་ཨ་ནི་འདི་ལུ་བར་ན་ཁོ་གི་འགལ་རྐྱེན་སྤྲིན་འདི་ཚུ་གིས་མ་གོས་པར་སྦེ་སྤྲིན་གྱི་གནོད་པ་གིས་སྦེ་མ་སྒྲིབ་པར་སྦེ་ཁྱོད་ཀྱི་སྐུ་གཟུགས་ཁྲི་གདུགས་ཉིམ་བཟུམ་འདི་ལུ་འགལ་རྐྱེན་བར་ན་གི་སྤྲིན་གྱིས་མ་སྒྲིབ་པར་སྦེ་འབད་ཞིནམ་དེ་ལས་ཁྱོད་རའི་གི་འབངས་འཁོར་བསོད་བདེ་བསོད་ནམས་འདི་ཚུ་འབངས་མི་སེར་གྱི་ སྲོག་བདུད་བསོད་ནམས་ཀྱི་ནམ་མཁའ་ལུ་དེ་ལས་ཏེ་ཤར་ཏེ་གི་སྦེ་བཞུགས་བཞུགསཔ་འོང་ཟེར་ནི་རེ་བ་འབད་འབད་བ་ཅིན་ཉིམ་འདི་ནམ་མཁའ་གི་སྦུག་ལུ་ཤར་འོངམ་ད་ལུ་བར་ན་གི་རྐྱེན་སྤྲིན་དང་ས་སྨུག་འདི་ཚུ་གིས་མ་སྒྲིབ་པར་སྦེ་དེ་ལས་ཏེ་ཉིམ་གསལ་ཏིང་ཏི་སྦེ་ཤར་ཡོད་དོ་བཟུམ་སྦེ་ད་ཁྱོད་རའི་གི་ཚེ་ཧེ་མ་གི་བསོད་ནམས་འདི་ལས་བསགས་པའི་གི་སྐུ་གཟུགས་འདི་ལུ་རྐྱེན་དང་བར་ཆད་ག་ནི་མེད་པར་ཁྱོད་རའི་གི་འབངས་མི་སེར་འདི་ཚུ་གི་ཁ་རྗེ་བསོད་ནམས་བགོ་སྐལ་སྦེ་ཏེ་བཞུགས་བཞུགསཔ་འོང་ཟེར་མནོ་ནི་གི་རེ་བ་ཡོད་ཟེར་ཨ་ནི་སྦེ་ཨིན་པས་ལགས། ད་ང་བཅས་ནཱ་གླིང་གི་ཁ་ཐུག་ལས་བཟུམ་ཅིག་འབད་ཟེར་ཅི་རུང་ར་ང་བཅས་གླིང་གི་ཡུལ་འདི་མཚོ་བཟུམ་ཅིག་ཆ་བཞག་པ་ཅིན་ད་ང་བཅས་གླིང་གི་ཡུལ་འདི་ལུ་གླིང་གི་ཡུལ་མཚོ་བཟུམ་འདི་ནང་ལུ་རྟེན་འབྲེལ་ལས་བརྟེན་པའི་གི་ཏེ་མེ་ཏོག་པདྨ་ཅིག་འཁྲུངས་ནི་གི་མཚོ་ནང་ལས་མེ་ཏོག་པདྨ་ཅིག་འཁྲུངས་པ་ཅིན་མཚོ་འདི་ལུ་མཛེས་ཏོག་ཏོ་དེ་ལས་ཏེ་ཡུལ་འདི་གི་རྒྱན་ཆ་སྦེ་ཉམས་དགའ་ཏོག་ཏོ་སྦེ་མཐོངམ་ཨིན་ཟེར་མས། མཚོ་ནང་མེ་ཏོག་པདྨ་འདི་ཚུ་ཤར་སྦེ་སྡོདཔ་ད་ཨ་ནི་བཟུམ་སྦེ་ང་བཅས་རའི་གླིང་གི་ཡུལ་འདི་ཧེ་མ་ལས་ཉམས་དགའ་ཏོག་ཏོ་སྐྱིད་ཏོང་ཏོ་ཡོད་ཟེར་སླབ་སོང་བའི་གི་ད་དེ་ནང་ལུ་རྟགས་དང་རྟེན་འབྲེལ་འགྲིག་སྟེ་གི་སྦེ་སྐྱེས་བུ་དམ་པ་ཅིག་འཁྲུངས་ནི་གི་ཏེ་ལུང་བསྟན་ད་ཨ་ནི་སྦེ་ཐོབ་ཅི་ཨིན་ཟེར། ད་ཨ་ནི་མཚོ་ནང་གི་མེ་ཏོག་པདྨ་འདི་མཚོ་ནང་ལས་མེ་ཏོག་པདྨ་འདི་འཁྲུངས་ས་ཟེར་ཅི་རུང་ར་མེ་ཏོག་པདྨ་འདི་ཁ་ཕྱེ་དགོ་པ་ཅིན་ཉིམ་འདི་ཤར་དགོ་ཟེར་མས། ཉིམ་འོད་ཟེར་འདི་དེ་ལས་ཏེ་མེ་ཏོག་པདྨ་འདི་ལུ་མ་ཕོགཔ་བཟུམ་ཅིག་འབད་བ་ཅིན་དེ་ལས་ཏེ་མེ་ཏོག་པདྨ་འདི་མཚོ་ནང་ལས་སྐྱེས་ས་ཟེར་ཅི་རུང་ར་ཤར་མི་བཏུབ་ཟེར་མས། ཁ་ཕྱེ་མི་བཏུབ་ཟེར་མས། ཨ་ནི་བཟུམ་སྦེ་ང་བཅས་ལུ་གླིང་ལུ་ཡང་ད་རྟགས་དང་རྟེན་འབྲེལ་འགྲིག་སྟེ་གི་སྦེ་ད་སྐྱེས་བུ་དམ་པ་ཅིག་འཁྲུངས་ནི་གི་ཏེ་ཨ་ནེམ་ཅིག་ལུང་བསྟན་ཅིག་འོང་ཡི་ཟེར་མས། ཨིན་རུང་ར་ཏེ་ལུང་བསྟན་འདི་གིས་དེ་ལས་ཏེ་རྟགས་དང་རྟེན་འབྲེལ་དང་འཁྲིལ་ཏེ་གི་སྦེ་འབད་ནི། ད་ལུང་བསྟན་འདི་གི་དོན་དག་འདི་ག་ཅི་ཨིན་ན་ཟེར་ཨ་ནི་ལུང་བསྟན་གྱི་དོན་དག་འདི་ཏེ་འགྲེལ་ནི་གི་དོན་དག་ལུ་ཁྱོད་ནཱ་ཞུ་དོ་ཟེར། ཁྱོད་ཉིམ་བཟུམ་ཅིག་ཨིན་པས། ང་བཅས་ཀྱི་གླིང་ལུ་འཁྲུངས་ནི་གི་ལུང་བསྟན་འདི་མེ་ཏོག་པདྨ་བཟུམ་ཅིག་མས། ཨ་ནི་མེ་ཏོག་པདྨ་འདི་ཁ་ཕྱེ་དགོ་པ་ཅིན་ཉིམ་འདི་ལུ་རག་ལས་ཟེར། ཉིམ་འདི་ལུ་ལྟོས་དགོ་ཟེར། ང་བཅས་ལུ་ང་ལུ་ལུང་བསྟན་ཅིག་བྱུང་ཡི། གླིང་ལུ་ལུང་བསྟན་ལེགས་ཤོམ་ཅིག། ཨ་ནི་གི་ལུང་བསྟན་འདི་གི་དོན་དག་འདི་འགྲེལ་དགོ་པ་ཅིན་མི་ཆེན་རྒྱལ་ཡུལ་ལྷུན་གྲུབ་ཁྱོད་ལུ་ལྟོས་དགོ་པས་ཟེར། ཨ་ནེམ་ཅིག་དྲིས་བཏང་མས། དེ་འབད་ནི་འདི་གིས་ད་ཞིབ་ཆ་སྦེ་དེ་ལས་ཏེ་ནཱ་ལུ་ལྷོདཔ་ད་ལུ་དེ་ལས་ཏེ་ཞུ་ནི་ཨིན་ཟེར། ད་རེས་ཁྱོད་ནཱ་བྱོན་དགོ་ཟེར། ད་ད་རེས་རྟེན་འབྲེལ་མཚོན་ནི་གི་དོན་དག་ལུ་ད་དེ་ལས་ཏེ་ད་མཛོད་དེ་ལས་ཏེ་གི་དེ་ལས་གོ་ལ་སེརཔོ་ཟོང་ཨིན་དོ་མས། ཟོང་སྦུབ་ཅིག་ཟོང་སྦུབ་ཅིག་དེ་ཁར་ལུ་དེ་ལས་ཏེ་ད་མཛོད་དར་ཅིག་བཀལ། ད་ཨ་ནི་སྦེ་འབད་ཞིནམ་ད་དེ་ལས་ཏེ་ཟླཝ་ཨ་ནི་གི་ཚེས་ཨ་ནི་ལུ་ནཱ་གཡུ་འབྲུག་གི་རྫོང་ཟེར་ཨ་ཁུ་སྤྱི་དཔོན་ཁོ་རའི་གི་ཕོ་བྲང་ནང་ལས་བཀལ་བཏངམ་ཨིན་ཟེར་ཡི་གུ་གི་འདི་ད་ཨ་ནི་སྦེ་བྲིས་སྦེ་འབད་ཞིནམ་ད་མི་ཆེན་རྒྱལ་ཡུལ་ལྷུན་གྲུབ་ཀྱི་སྐུ་མདུན་ལུ་དེ་ལས་ཏེ་ཡི་གུ་འདི་བཀལ་མི་གི་བང་ཆེན་ཅིག་ཨ་ནི་སྦེ་བཏང་ཡི་ཟེར་ཨིན་པས་ལགས། དེ་ལས་དེ་བཟུམ་སྦེ་གཉིས་པ་འདི་དེ་ལས་ཏེ་ལྕང་ལོ་སྟོན་པ་རྒྱལ་མཚན་ཟེར་མི་འདི་ལུ་ཡི་གུ་འདི་དེ་སྦེ་བྲིས་ཟེར་མས། དགེ་འདུན་མངོན་པར་དགའ་བ་སྟོན་པ་རྒྱལ་མཚན་ལ་ཟེར། ད་ཁྱོད་ཁྱོད་རའི་གི་ཚེ་ཧེ་མ་གི་རྣམ་དཀར་དགེ་བའི་གི་འོང་མི་གི་རྒྱ་མཚོ་ལས་འཁྲུངས་མི་གི་དེ་ལས་ཏེ་ཟླཝ་ལུ་དཔེ་བཞག་མས། རྒྱུ་སྐར་དབང་པོ་ཟླཝ་འདི། ད་དེ་ལུ་ཏེ་ཟླཝ་འདི་རྒྱ་མཚོ་ནང་ལས་ཐོན་མི་ཟེར་མི་གི་ཏེ་ཕྱི་རོལ་མུ་སྟེགས་པའི་གཏམ་རྒྱུད་ལེ་ཤ་ཡོད་པས། ད་དེ་ཚུ་ནཱ་ཞུ་དགོཔ་མིན་འདུག། ད་ག་ཅི་ཨིན་རུང་དེ་ལས་ཏེ་བསོད་ནམས་ཀྱི་རྒྱ་མཚོ་ལས་འཁྲུངས་མི་གི་དེ་ལས་ཏེ་ཁྱོད་ཀྱི་སྐུ་གཟུགས་དེ་ལས་ཏེ་ཚེས་15གི་ཏེ་ཟླཝ་བཟུམ་འདི་ལུ་དེ་ལས་ཏེ་འགལ་རྐྱེན་གཟའ་དང་སྒྲ་གཅན་འདི་ཚུ་གིས་གནོད་པ་མེད་པར་སྦེ་བཞུགས་འདུག་ཟེར་མི་གི་ལོ་རྒྱུས་འདི་གོཝ་ད་ལུ་ངེའི་སེམས་ཁ་ལུ་གནམ་མེད་ས་མེད་དགའ་སྤྲོ་འདི་ཚུ་བྱུང་ཡི་ཟེར། ད་ད་ཅི་ཡར་གྱི་འདི་ཉིམ་ལུ་དཔེ་བཞག། ད་གླིང་འདི་མེ་ཏོག་གུ་དཔེ་བཞག་མས་སྨོ་ལགས། ད་ལྟོ་བཟུམ་ཅིག་འབད་བ་ཅིན་ལྕང་ལོ་སྟོན་པ་རྒྱལ་མཚན་འདི་ཟླཝ་ལུ་དཔེ་བཞག། ད་གླིང་གི་ལུང་བསྟན་འདི་མེ་ཏོག་ཀུ་མུ་ད་ཟེར་མི་འདི་ལུ་དཔེ་བཞག་ཞིན་ན། ད་ཨ་ནི་མེ་ཏོག་ཀུ་མུ་འདི་ཁ་ཕྱེ་དགོ་པ་ཅིན་ཟླཝ་ལུ་ཏེ་ཟླཝ་ལུ་ལྟོས་དགོ་པས། ཉིམ་ཤརཝ་ད་ཁོ་ཁ་ཟུམ་འགྱོ་ཡི་ཟེར་མས། མེ་ཏོག་ཀུ་མུ་ཟེར་མི་འདི་ཟླཝ་ཤརཝ་ད་ལུ་ཁོ་ཁ་ཕྱེ་ཡི་ཟེར་མས། ད་ཨ་ནི་འབད་ནི་འདི་གིས་ད་ང་བཅས་ནཱ་ལུ་བདེ་ཏོག་ཏོ་སྦེ་ཡོད་ཟེར། ད་ནཱ་ང་བཅས་གླིང་གི་ད་ཨ་ནི་གི་རྟགས་མཚན་བཟང་པོ་རྟགས་དང་རྟེན་འབྲེལ་ལེ་ཤ་བྱུང་ཡི་ཟེར་མས། ད་ཨ་ནི་གི་རྟགས་དང་རྟེན་འབྲེལ་གྱི་མེ་ཏོག་ཀུ་མུ་འདི་ཁ་འབྱེད་ནི་གི་དོན་དག་ལུ་ད་ཁྱོད་ཟླཝ་གི་འོད་འདི་ལུ་ཏེ་སྒུག་སྟེ་ཡོད་ཟེར། ད་ཁྱོད་ནཱ་བྱོན་ཟེར། ད་ལོ་རྒྱུས་འདི་ཞིབ་ཆ་སྦེ་དེ་ལས་འདི་ལུ་ནཱ་ལྷོདཔ་ད་ལུ་ཏེ་ཞུ་གེ་ཟེར། ད་འདི་ལུ་དེ་ལས་འདི་རྟེན་འབྲེལ་གྱི་ཡི་གུ་གི་རྟེན་སྦེ་འབད་ཞིནམ་ད་དེ་ལས་འདི་བཀྲ་ཤིས་རྟགས་བརྒྱད་ཀྱི་དེ་ལས་འདི་རི་མོ་ཡོད་མི་གི་དེ་ལས་འདི་ཁ་དར་ཅིག་དང་བཅས་པ་སྦེ་ད་ཨ་ནི་སྦེ་ཕུལ་བཏང་ཡི། ད་ཡི་གུ་འདི་ དེ་ལས་ཏེ་ཟླ་ཚེས་ཨ་ནི་འདི་ལུ་ཏེ་གཡུ་དྲུང་གི་རྫོང་ནང་ལས་དེ་ལས་ཏེ་སྤྱི་དཔོན་གྱིས་ཕུལ་ཡི་ཟེར་མི་གི་དེ་ལུ་ལོ་རྒྱུས་འདི་ཚུ་བཏང་སྦེ་འབད་ཞིནམ་ད་དེ་ལས་ཏེ་ཡི་གུ་འདི་ཨ་ནི་སྦེ་བྲིས་ཡི་ཟེར་ཨིན་པས་ལགས། ཏེ་དུས་ཚོད་ཕྱི་རུ་ཨིན་མས་ཏེ་སྨོ་ཤིག་ལགས། དུས་ཚོད་ཕྱི་རུ་ཨིན། ད་དྲུང་ཡིག་འདི་ཀུན་འདི་སྤོ། དེ་ལས་ཡི་གུ་འདི་ཚུ་ཨ་ནི་སྦེ་བྲིས་སྦེ་ཏེ་བྲིས་བྲིས་བཟོ་ཚརཝ་ཅིག་ད་ཨ་ནི་གི་ནངས་པ་དེ་ལས་ཏེ་གནམ་ཉིམ་དྲོ་པ་ཤར་དཀར། དེ་ལས་ཏེ་ཉིམ་འདི་ཚུ་ཤར་ཏེ་ག་ར་འབད་ཚརཝ་ཅིག་ད་བང་ཆེན་བཏང་མི་འདི་ཚུ་ད་ཨ་ནི་ཁོང་གཉིས་འདི་དེ་ལས་ཏེ་ཁོང་ཐག་རིང་ས་ཡོད་དོ་མས། དེ་འབད་ནི་འདི་གིས་ཁོང་གཉིས་དེ་ལས་ཏེ་ཡི་གུ་འདི་འབག་སྦེ་དེ་ལས་མི་ཆེན་གྱི་ལྷུན་གྲུབ་དང་ལྕང་ལོ་སྟོན་པ་རྒྱལ་མཚན་གཉིས་ཀྱི་སྐུ་མདུན་ལུ་ཏེ་ཨ་ཁུ་སྤྱི་དཔོན་གྱི་བཀའ་ཤོག་འདི་བྲིས་སྦེ་ཏེ་འབག་སྦེ་བཏང་ད་ཡི་ཟེར་མས། ད་དེ་ལས་ཏེ་གླིང་ལུ་ཡོད་མི་གི་ནཱ་སྦོ་ལོགས་ཁ་ལས་ཕར་ཡོད་མི་གི་ད་ཟིན་ས་ལས་ཕར་ཡོད་འདི་ཚུ་ལུ་ཏེ་ཡི་གུ་གི་ཐོག་ལས་སྦེ་མེན་པར་སྦེ་དེ་ལས་ཏེ་བང་ཆེན་བཏང་སྟེ་གི་སྦེ་ད་རེས་ནངས་པ་བཟུམ་སྦེ་དེ་ལས་ཏེ་ཊེ་ལི་ཕོན་འདི་མིན་འདུག་སྨོ་ཤིག་ལགས། དེ་ལས་ཏེ་བརྒྱུད་འཕྲིན་ཟེར་མི་འདི་ཚུ་མིན་འདུག། མི་འདི་བརྡ་བརྒྱུད་ཟེར་མི་འདི་མིན་འདུག། ཨིན་ཅི་མིན་ཅི་ར་མི་གིས་རྐང་བཙུགས་སྦེ་ད་ཨ་ནི་སྦེ་འགྱོ་དགོ་ནི་འདི་གིས་ད་དེ་ལས་ཏེ་བང་ཆེན་འདི་ཚུ་རེ་རེ་བཞིན་དུ་དེ་ལས་ཏེ་ཕོ་ཉ་འདི་ཚུ་བཏང་ཞིནམ་སྦེ་གླིང་སྟོད་གླིང་སྲིད་པ་ཁ་ཆེ་བརྒྱད་ཟེར། བར་གླིང་དབང་པོ་ཚོ་དྲུག་ཟེར། སྨད་གླིང་དམུ་ལྕང་སྡེ་བཞི་ཟེར། དེ་ལས་སྒ་འབྲུ་ཆུ་གི་སྡེ་པ་ཟེར། འདན་མ་ཁྲི་སྐོར་12། དཀར་ནག་སྟོང་འཁོར་ཚོགས་པ་ཟེར། སྟག་རོང་ཤོག་ཆེན་18ཟེར། ད་ཨ་ནི་འདི་ཚུ་ནང་ལུ་ཏེ་རེ་རེ་བཞིན་དུ་འཛོམས་དགོ་མི་འདི་ཚུ་ཚུར་འཛོམས་ནི་གི་དོན་དུ་བང་ཆེན་འདི་ཚུ་ནམ་མཁའ་ལས་བྱ་འཕུར་ཏེ་འཕུར་ཟེར། ས་ཁ་ལས་ཕར་ལུ་འབུཔ་གྱོག་མོ་འགྱོ་སྟེ་འགྱོ་སྦེ་ཟེར། དེ་ལས་ཏེ་བང་ཆེན་ལྟེམ་ལྟེ་སྦེ་ཏེ་བཀྲམ་བཏང་མི་གི་ལོ་རྒྱུས་ཨིན་པས་ལགས། ད་དེ་ནང་ལུ་དེ་ལས་ཏེ་དོན་དག་ངོ་མ་འདི་དེ་ལས་ཏེ་ག་ཅི་འདུག་ཟེར་བ་ཅིན་ད་ཚེས་15གི་ཉིན་མ་ལུ་ཟེར་ད་ལྟོ་ཚེས་8སྦེ་འདུག་པ་ཏེ་སྨོ་ལགས། ཏེ་ཡི་གུ་ནང་གི་དོན་དག་འདི་ཁོང་ཆ་ཁྱབ་ལུ་བང་ཆེན་འདི་ཚུ་ལུ་ཏེ་ག་ཅི་བཀོད་རྒྱ་འདི་ཏེ་བརྡ་བཀོད་འདི་ག་ཅི་བཏང་ཡི་ཟེར་བ་ཅིན་ཚེས་15གི་ཉིནམ་འདི་ལུ་གནམ་ཉིམ་ཤརཝ་དང་དུས་མཉམ་དུ་གི་སྦེ་ད་གླིང་གི་ཨ་ནི་སྡེ་ཚན་གྱི་ཆ་ཁྱབ་འདི་ད་གླིང་དཀར་སྟོད་ཀྱི་དེ་ལས་ཏེ་འདུ་ར་ཟེར་ཏེ་ང་བཅས་འབད་བ་ཅིན་ཚོགས་འཛོམས་ཚོགས་ས་གི་ཏེ་ས་གོ་ད་ཨ་ནི་ནང་ལུ་ཏེ་ག་ར་ཆད་ལུས་མེད་པར་སྟབས་གཅིག་སྦེ་རུག་དང་ཏེ་རུག་དང་ཏེ་འཛོམས་དགོ་ཟེར་མི་གི་བཀའ་རྒྱ་འདི་ཨ་ནི་ཨ་ཁུ་སྤྱི་དཔོན་གྱིས་དེ་ལས་ཏེ་བང་ཆེན་འདི་ཚུ་ལུ་ད་ཨ་ནི་སྦེ་བཀྲམ་བཏང་ད་ཡི་ཟེར་ཨིན་པས་ལགས། ད་དུས་ཚོད་ཨ་ནི་དང་བསྟུན་ཏེ་གི་སྦེ་ཏེ་དུས་ཚོད་ཨ་ནི་གི་སྐབས་ལུ་ཏེ་བླ་མ་ཏེ་ཐང་སྟོང་རྒྱལ་པོ་ཟེར་མི་འདི་ཏེ་ཁོ་ཡང་གྲུབ་ཐོབ་ཅིག་ར་ཨིན་ཟེར་མས། ཐུགས་རྗེ་ནམ་མཁའ་ལས་ཆེཝ་སྦེ་གདམས་ངག་རྒྱ་མཚོ་ལས་མངམ་སྦེ་ཡོད་ཟེར་མས་བླམ་འདི་ལུ། ད་ཨ་ནི་སྦེ་སྡོད་མི་འདི་ཏེ་ད་ཅི་ཡར་ལས་ཨ་ཁུ་སྤྱི་དཔོན་དང་གི་ཐུགས་བཞེད་གནང་ཡོདཔ་སྨོ་ཝའི། ད་ཨ་ནི་ཁོ་ཡང་ང་བཅས་གླིང་ལུ་མེད་ཐབས་མེད་པའི་གི་བླམ་ཅིག་ཨིན་ར་ཨིན་ཟེར། ད་ང་བཅས་ཀྱི་ཇོ་ཁོ་ཞུ་ནི་རྒྱལ་ཁབ་ཀྱི་ལེགས་ཉེས་ཀྱི་རྣམ་གཞག་ད་ཨ་ནི་ཆོས་ཕྱོགས་ཀྱི་མཛད་སྒོ་དེ་ལས་འདི་དང་བསྟུན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ལུ་དེ་ལས་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་རྒྱལ་ཁབ་ཀྱི་སྐུ་རིམ་ཟེར་ཨིན་པས། ཨ་ནི་འབད་མི་གི་ཁོ་ད་ལྟོ་ཚུན་ཚོད་ཁོ་གི་ཏེ་ཐུགས་རྗེ་བྱིན་རླབས་ལས་བརྟེན་ཏེ་གི་སྦེ་ད་ཨ་ནི་སྦེ་བྱུང་སྟེ་ཡོད་ཟེར། དེ་གིས་ཁོ་གི་ཆོས་དང་དེ་ཚུ་གི་གདམས་ངག་གི་བྱིན་རླབས་འདི་ང་བཅས་ར་གི་གླིང་གི་རྒྱལ་ཁབ་འདི་ནང་ལུ་ཞུགས་ཏེ་གི་སྦེ་གླིང་གི་རྒྱལ་ཁབ་འདི་ད་ལྟོ་ཡང་མངའ་ཐང་དགུང་ནས་ཡང་དགའ་དགའ་སྤྲོ་སྤྲོ་གི་ངང་ལུ་དགའ་དགའ་སྐྱིད་སྐྱིད་ཀྱི་ངང་ལུ་ཡོད་ཟེར། ད་དུས་ཚོད་ད་རེས་ད་གནམ་མེད་ས་མེད་ང་བཅས་གླིང་ལུ་དེ་ལས་དགའ་བའི་ཉིམ་ཤར་སྐྱིད་པའི་གི་བྲོ་འཁྲབ་ནི་གི་དུས་ཚོད་ཅིག་ཤརཝ་ཨིན་པས། ད་རྟེན་འབྲེལ་ག་ཅི་ལུ་ཅིག་ར་རྩིས་སུ་ཅིག་རུང་ར་ད་ཨ་ནི་གི་ལེགས་ཉེས་ཀྱི་རྣམ་གཞག་འདི་ཏེ་ཁོ་ལུ་ཞུ་དགོ་ནི་ཨིན་མས་པ། ཁོ་ཡང་དེ་ནང་ལུ་གདན་དྲང་དགོ་ནི་ཨིན་པས་ཟེར་ཏེ་ཐུགས་བཞེད་གནང་། དེ་འབདཝ་ད་ལུ་ད་ཁོ་ས་གོ་ག་ཏེ་ཟེར་མི་འདི་ག་བཞུགས་ཡོད་ག་ནི་ང་བཅས་ཀྱིས་མི་ཤེས་པས་ཟེར། ཏེ་ག་དེ་སྦེ་འབདཝ་དྲག་ག་ཟེར། ད་ཨ་ནི་སྦེ་ཐུགས་བཞེད་གནང་སྟེ་གི་སྦེ་དེ་ལས་ཏེ་བཞུགས་བཞུགསཔ་ཨིན་ཟེར་མས་ཨ་ཁུ་སྤྱི་དཔོན་འདི། ད་དེ་ལས་ཏེ་ཨ་ནི་སྦེ་བཞུགས་བཞུགསཔ་ན་ར་ཏེ་དེ་ཚེ་ཕྱི་རུ་ཏེ་ང་བཅས་ར་ག་ར་ཏེ་མ་འགྲིག་པའི་རྟེན་འབྲེལ་འགྲིག་ཟེར་མི་འདི་ལུང་བསྟན་ཟེར་མི་འདི་ཨ་ནི་སྨོ་ཏེ། ད་ཏེ་བླ་མ་ཐང་སྟོང་རྒྱལཔོ་འདི་ས་གོ་དེ་ཚེ་ག་ཏེ་ཅིག་ནང་ལུ་བཞུགསཔ་ད་འབད་བ་ཅིན་ཏེ་ཁོ་ཡང་ད་ཨ་ནི་གཉིད་དང་འོད་གསལ་འདྲེས་པའི་གི་ཉམས་ནང་ལུ་ཏེ་གུ་རུ་རིན་པོ་ཆེ་འདི་གིས་ལུང་བསྟན་ཅིག་ཏེ་ཨོ་རྒྱན་གུ་རུ་རིན་པོ་ཆེ་ཨིན་ཟེར་མི་གི་མི་ཅིག་གིས་ཏེ་ཞབས་དྲུང་རིན་པོ་ཆེ་ལུ་ལུང་བསྟན་གནང་དོ་བཟུམ་སྦེ་ཐང་སྟོང་རྒྱལ་པོ་འདི་ལུ་དེ་ལས་ཏེ་ལུང་བསྟན་དེ་སྦེ་གནང་ཡི་ཟེར་ཨིན་པས་ལགས། ཡ་བུ་ཟེར། ཁྱོད་འདི་ནང་མ་སྡོད་ཟེར། ཁྱོད་གླིང་གི་ཁ་ཐུག་སོང་ཞིནམ་ལས་གླིང་གི་དེ་ལས་ཏེ་ཕོ་བྲང་ཁྲ་མཁར་གནམ་རྫོང་ཟེར་ཏེ་ཨ་ཁུ་སྤྱི་དཔོན་གྱི་དེ་ལས་ཏེ་ཕོ་བྲང་འདི་ཨིན་པས། ད་ཨ་ནི་ནང་སོང་ཟེར། ཏེ་ཁྱོད་ཨ་ཕི་ནང་ལུ་འགྱོཝ་བཟུམ་ཅིག་འབད་བ་ཅིན་ཁྱོད་ཀྱི་གདུལ་བྱ་འདི་ད་ཨ་ཕི་ནང་ལུ་འདུག་ཟེར། ཁྱོད་ཀྱི་གདུལ་བྱ་མ་ཨ་ཕི་ནང་འདུག། ཏེ་ཨ་ནི་ཁྱོད་ས་གནས་ཏེ་གླིང་འདི་ལུ་ འགྱོཝ་བཟུམ་ཅིག་འབད་བ་ཅིན་ཏེ་ཁྱོད་ཀྱི་གདུལ་བྱ་གནམ་མེད་ས་མེད་ཡོད་ནི་མས་ཟེར། འགྲོ་དོན་འཕྲིན་ལས་འདི་ཚུ་ད་ཨ་ཕི་ནང་ལུ་ལེགས་ཤོམ་སྦེ་ར་བྱུང་ནི་ཨིན་པས། ད་འགྲོ་དོན་སྐྱོང་ནི་གི་ཏེ་དུས་ལ་བབ་ཨིན་ཟེར་མི་གི་ཏེ་ལུང་བསྟན་ཅིག་ཁོ་གིས་ཁྱོད་རའི་གི་གཉིད་ལམ་ནང་ལུ་ད་ཨ་ནི་སྦེ་མཐོང་ཅི་ཟེར་ཨིན་པས་ལགས། ད་དེ་ལས་ཏེ་གུ་རུ་རིན་པོ་ཆེ་གི་ལུང་བསྟན་དེ་ལྟར་དུ་ར་དེ་ལས་ཏེ་དེ་གི་ནངས་པ་འདི་དེ་ལས་ཚེས་10ཨིན་པས་ཟེར་སླབ་མས། ད་ཨ་ནི་ཚེས་10པའི་གི་དུས་ཚོད་འདི་ནང་ལུ་ཏེ་ཁོ་ཡང་རྟེན་འབྲེལ་འགྲིག་སྟེ་གི་སྦེ་དེ་ལས་ཉིམ་ལ་ཡི་རྩེ་ལུ་དེ་ལས་ཏེ་ཕོགཔ་དང་དུས་མཉམ་དུ་ད་དེ་ལས་ཏེ་བླམ་ཐང་སྟོང་རྒྱལཔོ་འདི་གིས་དེ་ལས་ཏེ་ག་ཅི་ལོ་ཨ་ཁུ་སྤྱི་དཔོན་གྱི་དེ་ལས་ཏེ་རྫོང་འདི་གི་དེ་ལས་སྒོ་ཁ་ལུ་སྒོ་ར་སྒོ་ཁ་ལུ་དེ་ལས་ཏེ་ལྷོད་ཚུགསཔ་སྦེ་ར་ཕེབས་ཚུགསཔ་སྦེ་ར་ད་ཨ་ནཱ་བྱོན་མི་ཤུལ་ད་མར་ལས་དེ་ལས་ཏེ་བྱ་བྲལ་བ་ཅིག་སྦེ་བཟོ། ང་བཅས་འབད་བ་ཅིན་ད་བསོད་སྙོམས་ལྷང་མི་བཟུམ་ཅིག་ལུ་བཟོ་ཞིན་ན་སྦེ་མི་གཞན་གྱིས་ངོ་མ་ཤེསཔ་བཟོ་ནི་གི་དོན་དག་ལུ་ད་ཨ་ནི་སྦེ་འབད་ཤུལ་ཏེ་སྤྱི་དཔོན་གྱིས་དེ་ལས་ཏེ་སྒོ་ཁ་ལུ་ལྷོདཔ་ད་ལུ་ད་ཨ་ནི་ལུ་བཀྲ་ཤིས་པའི་གི་ཏེ་མགུར་མ་ཅིག་ད་ཨ་ནི་སྦེ་གསུངས་ཡི་ཟེར་ཨིན་མས་ལགས། སྒོ་ཁ་ལས་ཡར་བལྟ་སྟེ། རྗེ་བཀའ་དྲིན་ཅན་གྱི་བླ་མ་དང་། དངོས་གྲུབ་སྩོལ་བའི་ཡི་དམ་ལྷ། བར་ཆད་སེལ་བའི་མཁའ་འགྲོའི་གཙོ། འབྲལ་མེད་སྙིང་ནས་གསོལ་བ་འདེབས། བསམ་དོན་འགྲུབ་པར་བྱིན་གྱིས་རློབས་ཟེར། བླ་མ་ཡི་དམ་མཁའ་འགྲོ་ཆོས་སྐྱོང་དང་དེ་ཚུ་ལུ་གསོལཝ་བཏབ་ཨིན་པས། གསོལཝ་བཏབ་ཞིན་ན་སྦེ་འབྲལ་བ་མེད་པར་ངེ་གི་སྙིང་གི་དཀྱིལ་ལུ་བཞུགས་གནང་ཟེར། བཞུགས་ཞིན་ན་སྦེ་ག་ཅི་འབད་ནི་སྨོ་ཟེར་བ་ཅིན་བསམ་པའི་གི་དོན་འདི་ཚུ་ངམ་ངམ་ཤུགས་ཀྱིས་སྦེ་བསམ་པའི་གི་དོན་འདི་ཚུ་འབད་མེད་ལྷུན་གྱིས་གྲུབ་ནི་གི་དོན་དག་ལུ་ད་རེས་བྱིན་གྱིས་བརླབ་པར་ཤོག་ཅིག་ཟེར། ད་ཨ་ནི་སྦེ་གསུངས་པའི་ཤུལ་ད་དེ་ལས་ཏེ་སྦྱིན་བདག་འདི་ལུ་སླབ་ཨིན་པས་ཟེར་མས། ཁོ་མར་ལས་བསོད་སྙོམས་ལྷང་མི་ཅིག་ཨིན་པས་བཟོ་ཞིན་ན་འབད་ཤུལ་ཏེ་མར་ལས་ཕོ་བྲང་གི་སྒོ་ཁ་ལས་ཡར་བལྟ་སྟེ་གི་སྦེ་ཀྱེ་མ་གསོན་དང་སྦྱིན་བདག་དཔོན་ཟེར་ཏེ་ཡར་ནཱ་གསོན་དང་ཟེར། སྤྱི་དཔོན་ཡར་སྒོ་ཅིག་ནང་ལས་མར་བལྟ་གཟིགས་བཞུགས་ནུག་ཟེར་མས། དེ་ནང་བཞུགས་མི་གི་སྦྱིན་བདག་དཔོན་ཁྱོད་ཟེར་ཨིན་པས་ལགས། ང་བཅས་སྤྱིར་བཏང་གི་དེ་ལས་ཏེ་མི་ལུས་རིན་པོ་ཆེ་དེ་གི་ནང་དོན་ཉིད་ལས་ཏེ་འཛམ་བུ་གླིང་ལུ་འཛམ་བུ་གླིང་གི་ནང་ན་ལས་དེ་ལས་དལ་བ་བརྒྱད་དང་ཏེ་འབྱོར་པ་10ཚང་ཡི་གི་ཏེ་ཨ་ནི་དེ་ལས་མི་ལུས་རིན་པོ་ཆེ་ཐོབ་པའི་གི་དུས་ཚོད་འདི་ནང་ལུ་དེ་ལས་ཏེ་གཏན་དུ་བདེ་བ་རྩ་དང་སྤུ་ལས་ར་སྡུག་བསྔལ་མེད་པའི་གི་ས་གོ་ནང་སྐྱེ་ནི་གི་དོན་དག་ལུ་ཏེ་དམ་པའི་ལྷ་ཆོས་འདི་སྒྲུབ་དགོ་ཟེར། དམ་པའི་ལྷ་ཆོས་འདི་མ་སྒྲུབ་བཟུམ་ཅིག་འབད་བ་ཅིན་རིན་པོ་ཆེ་གི་གླིང་ནང་ལུ་གསེར་གྱི་གླིང་ནང་འགྱོ་ཞིན་ན་སྦེ་ཨ་ཕི་གི་ས་གོ་འདི་ནང་ལས་ནོར་ཕུད་རྡོག་ཅིག་ར་ཐོབ་པ་སྨོ། གསེར་ཕུད་རྡོག་ཅིག་ར་ཐོབ་པ་སྨོ་མ་སྦེ་ལགཔ་སྟོང་སྦེ་ལོག་སྟེ་གི་སྦེ་ཚུར་ལོག་དོ་བཟུམ་ཅིག་ཨིན་ཟེར། དཔེ་ཨ་ནི་བཟུམ་སྦེ་མི་ལུས་རིན་པོ་ཆེ་ཐོབ་པའི་དུས་ཚོད་ནང་ལུ་དམ་པའི་གི་ཆོས་འདི་མ་སྒྲུབ་པ་ཅིན་ཏེ་མི་ལུས་རིན་པོ་ཆེ་སྟོང་ལུ་བཏང་སྟེ་གི་སྦེ་དེ་ལས་ཁུངས་ག་ནི་མེདཔ་ཅིག་ཨིན་སྨ་རེ་ཟེར། དེ་བཟུམ་སྦེ་ད་ནཱ་ལས་ཕར་ལུ་གོ་བརྡ་སྤྲོདཔ་ཨིན་པས། ཏེ་བཏང་ནི་ལུ་སྦྱིན་པ་བཏང་ནི་ལུ་སེམས་མ་དགའ། སྦྱིན་པ་བཏང་ནི་ལུ་སྤྲོ་བ་མེད། དཀོན་མཆོག་མཆོད་ནི་ལུ་སྤྲོ་བ་མེད་མི་གི་མི་ཕྱུགཔོ་ཡོད་ཟེར་སླབ་མས། ཨ་ནི་ད་མདོར་བསྡུ་བ་ཅིན་ཡར་དཀོན་མཆོག་ལུ་མཆོད་པ་ཕུལ་མ་ཧུམ། མར་ཉམ་ཆུང་ལུ་སྦྱིན་པ་བཏང་མ་ཚུགས་ཧུམ་མི་གི་ཨ་ནི་མི་ཕྱུགཔོ་འདི་ཚུ་གི་ཏེ་ལག་པར་ཡོད་པའི་གི་རྒྱུ་ནོར་འདི་ག་ཅི་ཟེརཝ་ཅིག་མེད་ཟེར་སླབ་མས། ད་ཨ་ནི་བཟུམ་གྱི་རྒྱུ་ནོར་ལོངས་སྤྱོད་གནམ་མེད་ས་མེད་ཡོད་མི་གི་མི་འདི་ཁོ་ར་འབད་སོ་ཅི་རུང་ར་དཔེ་འབད་བ་ཅིན་ཡི་དྭགས་གཏེར་སྲུང་ཟེར་ཡོད་ཟེར་ཨིན་པས་ལགས། ཨ་ནི་ཡི་དྭགས་ཀྱི་གྲལ་ཁ་ལས་ཡི་དྭགས་གཏེར་སྲུང་མི་གི་ཡི་དྭགས་ལེ་ཤ་ཡོད་ཟེར་མས། ཁོ་གི་ལཱ་འདི་ས་འོག་གི་གཏེར་ཟེར་གནམ་མེད་ས་མེད་གཏེར་ཡོད་ཟེར་མས། ཨ་ནི་བདག་འཛིན་འབད་ནི་ཟེར་མས། དེ་འབདཝ་ད་ལུ་ཁོང་ལུ་དབང་ཚད་ག་ནི་མེད་ཟེར་མས་ལོངས་སྤྱོད་ནི། ཨ་ནི་བཟུམ་སྦེ་མི་ཕྱུགཔོ་གི་ལག་པར་རྒྱུ་ནོར་ལོངས་སྤྱོད་ག་དེམ་ཅིག་ར་ཡོད་ཟེར་ཅི་རུང་ར་དཀོན་མཆོག་ལུ་མཆོད་པ་ཕུལ་མ་ཧུམ། ཧང་མི་ལུ་བྱིན་མ་ཧུམ་བཟུམ་ཅིག་འབད་བ་ཅིན་ཨ་ནི་ཕྱུགཔོ་མི་ག་ཅི་ཟེརཝ་ཅིག་མེད། ཡི་དྭགས་གཏེར་སྲུང་དང་འདྲ་ཟེར། རྒྱུ་ནོར་ལོངས་སྤྱོད་ག་དེ་སྦེ་ཡོད་རུང་ར་ལོངས་སྤྱོད་ག་ནི་སྤྱོད་ནི་མིན་འདུག་ཟེར། ཨ་ནི་བཟུམ་ཅིག་ཨིན་སྨ་རེ་ཟེར་སླབ་མས། ད་སྤྱོད་པའི་གི་རང་དབང་མེད་པར་སྡོད་མི་འདི་ཡིད་མུག་པའི་གི་གཞི་ར་ཨིན་ཟེར་མས། མི་ཚེ་འདི་ནང་ལུ་རང་ག་ནི་ལོངས་སྤྱོད་འདི་གི་སྙིང་པོ་ཅིག་བཟོ་མ་ཚུགས་ས། དེ་ལས་མི་ཚེ་འདི་ནང་ལུ་སེར་སྣ་གིས་བཅིངས་ཏེ་ཡོད་དེ་སྦེ་ང་ལས་སེར་སྣ་ཅན་ནི་ཡི་དྭགས་གནས་སུ་སྐྱེ། ཅི་སྟེ་མིར་སྐྱེས་ན་ཡང་དུས་ཚོད་དབུལ་པོར་འགྱུར་ཟེར་སླབ་པའི་སྒང་ལས་ཨ་ནི་མི་ཚེ་འདི་ནང་གི་སེར་སྣ་འདི་གིས་སྦེ་འབད་ཞིནམ་ཏེ་སྐྱེ་བོ་རང་གི་རྒྱུ་ནོར་ལས་བརྟེན་ཏེ་གིས་སྦེ་རང་མི་ཚེ་ཕྱི་མ་ཡི་དྭགས། ཡི་དྭགས་མ་སྐྱེས་ཟེར་ཅི་རུང་ར་མི་ཚེ་འདི་ཕྱུགཔོ་སྦེ་ལོག་མི་ཡི་ལུས་རྟེན་ལུ་སྐྱེ་འོང་མི་སྒང་ལས་འདི་སྤྱང་ཀ་སྤྱང་ཀ་སྦེ་སྐྱེ་འོང་མས་ཟེར་མས། ད་ཨ་ནི་དང་འདྲ་ཟེར་སླབ་མས། ད་དེ་བཟུམ་སྦེ་མི་ཡི་ལུས་རྟེན་ཐོབ་སྟེ་གིས་སྦེ་འབད་ཟེར་ཅི་རུང་ར་ཡར་དཀོན་མཆོག་ལུ་མཆོད་པ་ཕུལ་ནི་ཨིནམ་ཧ་མ་གོ་བཟུམ་ཅིག་འབད་བ་ཅིན་རྒྱུ་ནོར་ལོངས་སྤྱོད་ཡོད་པའི་གི་སྒོ་ཁ་གི་མི་ཕྱུགཔོ་གི་གླང་བཟུམ་ཅིག་ཨིན་ཟེར་སླབ་མས། གླང་རྒན་འདི་ ཆུ་འཐུང་དོ་བཟུམ་ཅིག་ར་ཨིན་ཟེར་ཨིན་པས་ལགས། གླང་འདི་གིས་ཏེ་ཆུ་འདི་འཐུངམ་ད་ལུ་ངོམས་པ་མེད་པར་སྦེ་ཁ་འདི་མར་སྤར་ཞིནམ་ལས་ཧུར་ཧུར་ཟེར་རིམ་པ་བཞིན་དུ་ཨ་ནི་སྦེ་འཐུང་མི་ཟེར་མས། ཨ་ནི་བཟུམ་སྦེ་ཕྱུགཔོ་གི་ལག་པར་ནོར་རྫས་ཡོད་ཟེར་ཅི་རུང་ར་དཀོན་མཆོག་གསུམ་ལུ་མཆོད་པ་ཕུལ་མ་ཤེས་པ་ཅིན་མནོ་མེད་བསམ་མེད་ཀྱི་གླང་བཟུམ་ཅིག་ར་ཨིན་ཟེར་མས། འདོད་པ་ངོམས་ནི་མེད་པར་སྦེ་ཨ་ནི་བཟུམ་སྦེ་ཨིན་ཟེར་མས། དེ་འབད་ནི་འདི་གིས་ཏེ་མགོ་མཇུག་མེད་པར་སྦེ་དེ་ལས་ཏེ་གང་ཨིན་གང་ཨིནམ་དོ་ཨིནམ་ཧ་མ་གོ་བར་ད་ཨ་ནི་སྦེ་སྡོད་མི་གི་མི་ཅིག་ཨིན་ཟེར་སླབ་མས། ད་དེ་བཟུམ་སྦེ་ག་ཅི་ལོ་ཕྱུགཔོ་སྦྱིན་བདག་གནམ་མེད་ས་མེད་ཏི་རུ་ཡོད་མི་འདི་ཚུ་སྦྱིན་པ་བཏང་མ་ཧུམ་པ་ཅིན་རྒྱུ་ནོར་ལོངས་སྤྱོད་ཡོད་མི་འདི་ཚུ་སྦྱིན་པ་བཏང་མ་ཧུམ་བཟུམ་ཅིག་འབད་བ་ཅིན་ད་ཁྱོད་ཀྱི་ལག་པར་ཡོད་མི་གི་རྒྱུ་ནོར་ལོངས་སྤྱོད་འདི་ཚུ་དེ་ལས་ཏེ་དཔེ་འབད་བ་ཅིན་དེ་ལས་ཤིང་འབྲས་ཨིན་རུང་ག་ཅི་ཨིན་རུང་རུལ་འགྱོ་དོ་བཟུམ་ཅིག་ར་ཨིན་ཟེར་སླབ་མས། ཤིང་འབྲས་ཨིན་རུང་ག་ཅི་ཨིན་རུང་བཟའ་ནི་འཐུང་ནི་འདི་ཚུ་ག་དེམ་ཅིག་ཡོད་ཟེར་ཅི་རུང་ར་རུལ་ཡར་སོང་པ་ཅིན་ཁུངས་ག་ནི་ཡང་མེད་ཟེར་སླབ་མས། ཨ་ནི་བཟུམ་སྦེ་རང་གི་ལག་པར་ཡོད་པའི་གི་སྐབས་ལུ་སྦྱིན་པ་ཨ་ཙི་རེ་བཏང་མ་ཚུགས་པ་ཅིན་རུལ་རོ་བཟུམ་ཅིག་ར་ཨིན་ཟེར་མས། ལོངས་མ་སྤྱོད་བཟུམ་ཅིག་ར་ཨིན་ཟེར་སླབ་མས། ཨ་ནི་འབད་ནི་འདི་གིས་རྒྱུ་ནོར་ལོངས་སྤྱོད་ཆ་ཁྱབ་ལུ་སྙིང་པོ་མེད་ཟེར། ཡོད་མི་འདི་སྙིང་པོ་ལེན་དགོ་པ་ཅིན་རང་ཡང་ལོངས་སྤྱོད་ཡར་ལུ་མཆོད་པ་ཕུལ་ཏེ་མར་ལུ་བྱིན་དགོ་ཟེར་མས། ད་ཨ་ནི་སྦྱིན་བདག་ཁྱོད་ཀྱིས་གཟིགས་ཅི་ག་ཟེར་མར་ལས་ཡར་བླམ་ཐང་སྟོང་རྒྱལཔོ་འདི་གིས་མགུར་མ་འདི་ཨ་ནི་སྦེ་བཏང་མི་མས་ཟེར་མས། ཨ་ནི་བཟུམ་འདི་སྦྱིན་བདག་ཁྱོད་ཀྱིས་ཧ་གོ་ཡི་ག་ཟེར། སྦྱིན་པ་ཟེར་མི་འདི་ཁག་ཆེ་སྨ་རེ་ཟེར། སྦྱིན་པ་ཟེར་མི་འདི་བསོད་བདེ་བསོད་ནམས་བསག་ནི་གི་ལམ་བཟུམ་ཅིག་ཨིན་ཟེར་སླབ་མས། སྦྱིན་པ་ཟེར་མི་འདི་ཨ་ནི་རང་ལུ་བསོད་བདེ་བསོད་ནམས་བསག་ནི་གི་ཐབས་ཤེས་ངོ་མ་ཅིག་བསོད་བདེ་བསོད་ནམས་བསག་ནི་གི་ལམ་ངོ་མ་ཅིག་ད་ཨ་ནི་འདི་སྦྱིན་པ་འདི་ཨིན་སྨ་རེ་ཟེར། དེ་འབད་ནི་འདི་གིས་སྦྱིན་བདག་ཁྱོད་ཀྱིས་སྦྱིན་པ་བཏང་དགོ་སྨ་རེ་ཟེར། དེ་ར་མ་ཚད་མི་ཚེ་འདི་ནང་ལུ་རང་ལུ་དགོ་མི་འདི་ག་ཅི་སྨོ་ཟེར་བ་ཅིན་གཏམ་སྙན་གྲགས་འདི་ཨིན་ཟེར་མས། རང་ལུ་དགོ་ནི་འདི་མི་ཚེ་འདི་ནང་རང་ལུ་དགོ་ནི་འདི་ཅིག་ག་ཅི་སྨོ་ཟེར་བ་ཅིན་རང་ལུ་དཔལ་དང་འབྱོར་པ་འདི་ཨིན་ཟེར་མས། ཕུན་སུམ་ཚོགས་ཏོག་ཏོ་འདི་ཨ་ནི་ག་ཅི་ལས་བརྟེན་ཏེ་འབྱུང་དགོཔ་སྨོ་ཟེར་བ་ཅིན་སྦྱིན་པ་འདི་ལས་བརྟེན་ཏེ་འབྱུང་དགོ་སྨ་རེ་ཟེར་སླབ་མས། ད་ཨ་ནི་ག་ཅི་ར་སྦྱིན་པ་བཏང་པ་ཅིན་ཏེ་རང་གི་ལོངས་སྤྱོད་འདི་ཡར་འཕེལ་ནི་ཟེར་སླབ་མས། དེ་ལས་རོགས་ཀྱིས་རང་ལུ་དགའ་ནི་ཟེར་མས། ཨ་མི་ཨ་ནི་རོགས་ལེགས་ཤོམ་ཡོད་སྨ་རེ་ཟེར། ཡར་དགེ་བ་ཅིག་འབད་ཞབས་ཏོག་འབད་ས་ཡང་མི་འདི་གིས་ག་ཏེ་ལྷོད་དགོ་ཟེར་ཆེ་ཤོས་ཆུང་ཤོས་མེད་པར་མར་ག་ཅི་ཅིག་འབད་ས་ཡང་ཨའོ་མི་ཨ་ནི་གིས་ཟེར་སྦེ་ང་ལས་ཨ་ནི་སྦྱིན་པ་བཏང་པའི་མི་འདི་གི་གཏམ་སྙན་གྲགས་འདི་ཉིན་ལྟར་བཞིན་དུ་ཡར་འཕེལ་འགྱོ་ཡི་ཟེར་མས། དེ་ལས་འདི་དང་བསྟུན་ཏེ་སྦེ་གི་དཀོན་མཆོག་མཆོད་ནི་ལུ་ག་ཅི་ར་དགའ། སྦྱིན་པ་བཏང་ནི་ལུ་སྤྲོ་བ་ཡོད་མི་གི་མི་འདི་གིས་ལྷ་འདི་གིས་གནམ་མེད་ས་མེད་དགའ་ཟེར་མས། ལྷ་འདི་ཚུ་གིས་ང་བཅས་འབད་ས་ལྷ་མ་མཐོང་མི་ལྷ་གིས་ང་བཅས་མཐོང་ནི་འདི་གིས་ལྷ་གིས་ང་བཅས་ལུ་དགའ་བའི་སྒང་ལས་དེ་ལས་ཨ་ནི་གི་སྦྱིན་བདག་འདི་གི་བསམ་པའི་གི་དོན་དེ་ལྷ་འདི་ཚུ་གིས་རྒྱབ་སྐྱོར་འབད་དེ་གིས་སྦེ་གྲོགས་རམ་འབད་དེ་གིས་སྦེ་ཡར་འཕེལ་འགྱོ་ཡི་ཟེར་སླབ་མས། དེ་ལས་འདི་དང་བསྟུན་ཏེ་སྦེ་སྦྱིན་བདག་འདི་གི་གཏམ་སྙན་གྲགས་འདི་ལྷ་འདི་ཚུ་གིས་དེ་ལས་ཏེ་སྒྲོག་སྟེ་གིས་སྦེ་ད་ཨ་ནི་སྦེ་ཨིན་ཟེར། དེ་འབད་ནི་འདི་གིས་སྦྱིན་པ་ཟེར་མི་གི་སེམས་འདི་སྦྱིན་པ་ཟེར་མི་གི་ལཱ་འདི་དགེ་བ་གནམ་མེད་ས་མེད་དགེ་བ་སྦོམ་ཤོས་ཅིག་ཨིན་སྨ་རེ་ཟེར། དེ་འབད་ནི་འདི་གིས་ད་རེས་སྦྱིན་བདག་ཁྱོད་ཀྱིས་སྦྱིན་པ་བཏང་ཤིག་ཟེར། སྦྱིན་པ་སྤེལ་དགོ་སྨ་རེ་ཟེར། དང་པ་སྦྱིན་པ་མ་བཏང་མི་འདི་བཏང་དགོ་གོ་ཟེར། གཉིས་པ་བཏང་ཡོད་མི་འདི་གོང་ནས་གོང་འཕེལ་སྦེ་བཏང་དགོ་སྨ་རེ་ཟེར། ད་ང་ད་རེས་རྒྱལ་ཁབ་འགྲིམ་སྟེ་གིས་སྦེ་རྒྱལ་ཁབ་བཤལ་ཏེ་གིས་སྦེ་འོང་མི་གི་བྱ་སྤྲེལ་སྤྱང་ལོ་ཆོསཔ་ཅིག་ཨིན་ཟེར་སླབ་མས། ད་ང་ལུ་ཁྱོད་ཀྱིས་སྦྱིན་པ་ཞུ་དགོ་པས་ཟེརཝ་ད་ལུ་ང་ལུ་སྦྱིན་པ་ག་ནི་ཡང་མི་དགོ་ཟེར་མས། གཞན་ང་ལུ་བཟའ་ནི་ཅིག་དང་འཐུང་ནི་གི་ད་ཨ་ནི་གི་འབྲེལ་བ་ཅིག་ཁྱོད་ལུ་ཞུ་དགོ་པས་ཟེར། སྦྱིན་བདག་ཁྱོད་དང་ཆོསཔ་ང་ད་ཨ་ནི་ང་བཅས་གཉིས་ཀྱི་བར་ན་གུ་ལུ་འབྲེལ་བ་འདི་ཨ་ནི་བཟའ་འཐུང་གི་འབྲེལ་བ་ཅིག་ད་རེས་ང་གིས་ཁྱོད་ལུ་ད་ཨ་ནེམ་ཅིག་ཞུ་དགོ་པས་ཟེར། ཁྱོད་ཀྱིས་ང་ལུ་ཨ་ནི་ང་བཅས་གཉིས་ཀྱི་བར་ན་གུ་ལུ་ཏེ་བཟའ་འཐུང་གི་འབྲེལ་བ་ཅིག་ཏེ་བཞག་གེ་ཟེར། ད་ཁྱོད་ཀྱིས་ང་ལུ་བཟའ་འཐུང་གི་འབྲེལ་བ་འདི་བྱིན། ཏེ་ང་གིས་ཁྱོད་ཀྱི་དོན་དག་ལུ་ཏེ་བསྔོ་བ་དང་སྨོན་ལམ་འདི་ཚུ་བཏབ་སྟེ་གིས་སྦེ་བསྔོ་བ་དང་སྨོན་ལམ་གྱིས་དེ་ལས་ཏེ་རྒྱས་འདེབས་ཏེ་གིས་སྦེ་བཞག་གེ་ཟེར། ཏེ་ཨ་ནི་ལས་བརྟེན་ཞིནམ་ལས་ཏེ་ད་བྲག་ལུ་བཞུགས་པའི་སྒོམ་ཆེན་དང་མཚོ་རུ་འབྱོར་བའི་ཡོན་བདག་གཉིས་ས་མཉམ་དུ་མཇལ་བའི་རྟེན་འབྲེལ་ཨིན་ཟེར། རྟེན་འབྲེལ་གྱི་སྙིང་པོ་བསྔོ་བ་ཨིན་ཟེར་རྗེ་བཙུན་མི་ལ་གིས་གསུངས་མས་སྨོ། ད་ཨ་ནི་ཨིན་ཟེར་སླབ་པས། ད་དེ་ལས་ཏེ་དེ་གི་བཀྲ་ཤིས་པའི་གི་དེ་བསྟུན་ཞིནམ་ལས་ད་དེ་ལས་ཏེ་རྒྱལ་ཁམས་ནང་ལུ་སངས་རྒྱས་ཀྱི་བསྟན་པ་སངས་རྒྱས་ཀྱིས་ནམ་མཁའ་གང་། ད་དེ་ལས་ཏེ་སྦྱིན་བདག་བཀྲ་ཤིས་ཏེ་དབུ་འཕང་དགུང་ལས་མཐོ། མངའ་ཐང་དགུང་ལས་ཡར་ཡར་སྒང་ལས་ད་དེ་གི་བསོད་ནམས་འདི་དེ་ལས་ཏེ་འབངས་མི་སེར་ལུ་ཕོག། དེ་འབད་ནི་འདི་གིས་སྦྱིན་བདག་ཁྱོད་ར་དཔོན་ཁྱོད་ར་དབུ་འཕང་དགུང་ལས་མཐོ་ཡི་གི་བཀྲ་ཤིས་ཡོད་ཟེར་སླབ་མས། བཀྲ་ཤིས་ཤོག་ཟེར་སླབ་མས། ད་བཀྲ་ཤིས་འདི་དམ་པའི་གི་ཆོས་ཀྱི་བཀྲ་ཤིས་འདི་བར་སྣང་ཁམས་ལུ་ཁྱབ་སྟེ་གི་སྦེ་འབད་ཞིནམ་སྦྱིན་བདག་དབང་ཐང་དར་རྒྱས་ཀྱི་བཀྲ་ཤིས་ཤོག་ཟེར་སླབ་མས། ད་བཀྲ་ཤིས་པའི་གི་དགེ་འདུན་གྱི་སྡེ་